ད་དེ་བཟུམ་སྦེ་ང་བཅས་ར་ཨམ་སྲུ་མགྲོན་ཁང་ནང་འཛུལ་མི་བཏུབ་ཟེར་ཨ་ནི་སྦེ་བཤད་སྲོལ་ཅིག་འདུག། ཏེ་ཨ་ནི་འདི་གཙོ་བོ་འདི་ད་ད་ཅི་ཞུ་དོ་བཟུམ་སྦེ་ང་བཅས་ར་ཏེ་ཆོས་སྲུང་གི་ལྷ་ཚོགས་འདི་ཚུ་ལུ་གཞི་བཞག་སྟེ་འབད་དོ་བ་ལགས། ཏེ་དེ་ནི་བྱང་ཆུབ་སེམས་དཔའ་ཡོད་རུང་ཁོང་ལུ་ཏེ་ད་དེ་བཟུམ་མའི་གི་རྣམ་པར་རྟོག་པ་མེད། ཨ་ནི་ཚུ་ནི་ཏེ་མང་ཤོས་རོགས་ཡེ་ཤེས་པའི་གི་ལྷ་ཨིན། ཁོང་ལུ་ཡང་དེ་བཟུམ་མའི་གི་ཏེ་གྲིབ་ཀྱིས་སྒྲིབ་ར་མི་ཚུགས་པ་ལགས། རོགས་ཁོང་ག་ར་ཏེ་སྒྲིབ་པ་ཐམས་ཅད་ལས་རྒྱལ་བ་ཨིན་མས། ད་ཨ་ནི་འཛུལ་མི་བཏུབ་ཟེར་མི་འདི་ཨ་མ་སྒྲོན་ནི་ངོ་མ་འཇིག་རྟེན་པའི་གི་ལྷ་ཚོགས་ཚུ་ལུ་ཨིན་ས་ལགས། ཏེ་ཁོང་རོགས་ཡར་གྱི་ཏེ་ལྷ་ཚོགས་ཚུ་གི་བཀའ་འདི་ཁོང་གིས་སྒྲུབ་དགོ་པས། ཁོང་འདི་མར་འཇིག་རྟེན་པའི་གི་ལྷ་སྦེ་ང་བཅས་མི་བཟུམ་སྦེ་ར་ཁོང་ལུ་སྒྲིབ་ནི་ཡོད་ཞིནམ་ལས་ད་ཨ་ནི་མགྲོན་ཁང་གནས་ཁང་ཚུ་ནང་ལུ་ཏེ་ང་བཅས་ར་ཨམ་སྲུ་གི་རིགས་འཛུལ་ཏེ་གི་སྦེ་དེ་གི་གྲིབ་ཆ་གིས་སྦེ་ཁོང་ལུ་སྒྲིབ་སྟེ་གི་སྦེ་ཡར་སོང་པ་ཅིན་དེ་ལས་ཁོང་ཕར་ལཱ་ལུ་ལས་ལུ་འཇུག་མ་ཚུགས། ཁོང་གིས་ལཱ་ལུ་འཇུག་མ་ཚུགསཔ་ད་ར་ཏེ་ང་བཅས་ར་སྲུང་སྐྱོབ་རྒྱབ་སྐྱོར་འབད་ནི་ནང་ལུ་གནོད་པ་ལས་བརྟེན་ཏེ་གི་སྦེ་དང་པ་མི་བཏུབ་ཟེར་མི་འདི་དེ་ཨིན་ལགས། དེ་བཟུམ་སྦེ་ཨམ་སྲུ་རྐྱངམ་ཅིག་མེན། ཏེ་ང་བཅས་ར་ག་ར་འབད་རུང་ཏེ་སྐྱེ་གྲིབ་ཤི་གྲིབ་བག་གྲིབ་འོད་གྲིབ་རྫས་གྲིབ་ཨ་ནི་གྲིབ་ནང་ལས་འོང་མི་གི་རིགས་འདི་མགྲོན་ཁང་ནང་འཛུལ་བ་ཅིན་ཨ་ནཱ་ཁོང་ཆ་ཁྱབ་ལུ་སྒྲིབ་པའི་སྒང་ལས་ཏེ་ཁོང་གི་ལས་ལུ་ཐོ་ཕོག་པས་ལགས། ཕྲིན་ལས་ལུ་ཐོ་ཕོག་པས། ཏེ་ཁོང་གི་ཕྲིན་ལས་ལུ་ཐོ་ཕོག་པའི་སྒང་ལས་རྒྱལ་ཁབ་ལུ་གནོད་འོང་། གཡུས་སྒོ་ལུ་གནོད་འོང་། བཟའ་ཚང་ལུ་གནོད་འོང་། དེ་བཟུམ་སྦེ་གྲིབ་བཀང་མི་གི་མི་རང་གི་ཚེ་དང་སྲོག་ལུ་ཡང་གནམ་མེད་ས་མེད་གནོད་པ་ཡོད་པ་ལས་བརྟེན་ཨ་ནི་མགྲོན་ཁང་ནང་འཛུལ་མི་བཏུབ་འཛུལ་མི་བཏུབ་ཟེར་མི་འདི་གཞི་འདི་ཨ་ནི་འཇིག་རྟེན་པའི་གི་ལྷ་ཚོགས་ཚུ་ལུ་བཞག་སྟེ་ཨིན་ཟེར་ཞུ་ནི། ལགས་སོ། ཅིག་ང་བཅས་ཆོ་ག་འདི་འགོ་བཙུགས་ཞིནམ་ལས་མཇུག་བསྡུཝ་ད་ལུ་བཀྲ་ཤིས་འབྲུ་གཏོར་ཚརཝ་ཅིག་ད་རུང་བཀྲ་ཤིས་ལྕགས་ལི་ཅིག་ཕུལ་སྦེ་དེ་སྦེ་གྲོལ་སྲོལ་ཅིག་འདུག་པ་ལགས། ཨ་ནི་སྐོར་ལས། ད་འགོ་འདི་ཡར་ལས་མར་ད་སྨོན་ལམ་གྱིས་སྦེ་བཙུགས། མཇུག་མ་ལས་དགེ་རྩ་བསྔོ་བཀྲ་ཤིས་ཕོག་སྦེ་འབད་ནི་འདི་ད་ང་བཅས་ར་ཆོ་ག་མེན་ཟེར་ལས་རིམ་ག་ཅི་ནང་འབད་རུང་ཏེ་འདི་མ་ཚད་མ་ཁག་ཆེ་དྲགས་ཨིན་མས། ཏེ་མར་ལས་བཀྲ་ཤིས་འདི་མཆོད་མེ་ནང་ན་ལུ་ཏེ་ད་བཀྲ་ཤིས་ཀྱི་ལྷ་གསལ་དགོ་ལགས། བཀྲ་ཤིས་འདི་གྲངས་ཕོགཔ་ད་བ་གིས་མི་བཏུབ། ཏེ་དེ་ལས་མདུན་གྱི་ནམ་མཁའ་ལུ་སངས་རྒྱས་སྲས་དང་བཅས་པ་ག་ར་ཏེ་བཀྲ་ཤིས་ཀྱི་ལྷ་ཚོགས་སྦེ་སྤྱན་དྲངས། ཁོང་གི་སྐུ་མདུན་ལས་ལུ་ཏེ་དེ་ལས་ང་བཅས་ར་བཀྲ་ཤིས་པའི་གི་རྟགས་དང་མཚན་མ་འདི་ཚུ་ཏེ་མཚོན་པའི་གི་ཆེད་དུ་བཀྲ་ཤིས་ཀྱི་འབྲུ་སྨོན་ལམ་བཏབ། རྟེན་འབྲེལ་སྙིང་པོའི་གི་སྔགས་བགྱང་སྟེ་གི་སྦེ་ད་ཨ་ནི་བཀྲ་ཤིས་ཕབ་སྦེ་སྦེ་ཏེ་མཆོད་མེ་གི་ནང་ན་ཆ་མཉམ་ར་བཀྲ་ཤིས་པའི་གི་གཡང་གིས་ཁྱབ། ད་ཨ་ནི་གི་ཏེ་མ་བཀྲ་ཤིས་རྒྱ་ལུ་ཕུལ་ཟེར་མི་འདི་ཏེ་མ་པ་རོགས་ཏེ་རྟགས་མཚན་འདི་ལེགས་ཤོམ་འདུག་ལགས། ཨ་ནི་མཆོད་མེ་འདི་གི་ནང་ན་ལུ་ཏེ་བཀྲ་ཤིས་པའི་གི་བྱིན་རླབས་ཀྱིས་ཁྱབ་ར་ཁྱབ་ཚརཝ་ད་ལུ་ཨ་ནི་བཀྲ་ཤིས་པའི་གི་བྱིན་རླབས་འདི་ཕར་ཏེ་ཕྱི་ཁ་ལུ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་ཏེ་གཞན་དོན་སྦེ་ཕར་བཏང་སྟེ་སྤེལ་བའི་གི་བརྡ་ཅིག་མས་པ་ལགས། རྒྱ་ལི་སྐད་འདི་གོ་ཡི་ང་ན་པའོ། ད་བཀྲ་ཤིས་ཕོག་ནུག་སྨ་རེ་མནོ་ཡི་ང་ལས་ཏེ་རྒྱ་ལི་གི་སྐད་འདི་གོ་ཚད་ཅིག་སྦེ་གི་སེམས་ཁ་ལུ་ཏེ་བཀྲ་ཤིས་པའི་གི་ཏེ་སྣང་བ་ཅིག་ཤར་ཚུགས་པས། ཏེ་དེ་ལས་བཀྲ་ཤིས་རྒྱ་ལི་ཟེར་མི་འདི་རུང་མཆོད་པའི་གི་སྒྲ་ཅིག་འབད་ནི་འདི་གིས་ཏེ་དམ་པའི་ཆོས་ཀྱི་སྣང་བ་སད་ཚུགས་པས། འབད་ནི་འདི་གིས་ད་ཨ་ནི་ཕྱི་ཁ་ལས་ཕར་ལུ་ཏེ་བཀྲ་ཤིས་རྒྱ་ལི་འདི་ཕུལ་ནི་འདི་མ་པ་གནམ་མེད་ས་མེད་ད་ང་བཅས་ར་བཀྲ་ཤིས་ནི་གི་དོན་དག་ལུ་དམ་པའི་ཆོས་ཀྱི་སྣང་བ་བག་ཆགས་ཚུ་སད་ནི་གི་དོན་དག་ལུ་ཏེ་གནམ་མེད་ས་མེད་ཕན་པ་སྦོམ་འདུག། ཏེ་དེ་འབད་ནི་འདི་ཨིན་ནི་ཁ་ཐུག་ལས་ང་ག་ཏེ་ར་འགྱོ་སྟེ་འབད་རུང་ཁྱེད་ཀྱིས་བཀྲ་ཤིས་རྒྱ་ལི་འདི་འབད་ནི་ཏེ་མཆོད་མེ་ནང་ན་མེན་མས། ད་ནང་ན་བཀྲ་ཤིས་ཕོག་མི་འདི་གིས་བཏུབ། བཀྲ་ཤིས་རྒྱ་ལི་འདི་ཏེ་ཕྱི་ར་ཕར་ལུ་ག་ར་གིས་གོཝ་སྦེ་ཕུལ་ཤིག་ཟེར་ཨ་ནི་སྦེ་ར་སླབ་ཨིན་ལགས། ཏེ་སྔོན་ཏེ་དང་ཕུ་འབད་བ་ཅིན་རུང་དུང་དཀར་འདི་མས་པ་ལགས། ཨ་ནི་དུང་དཀར་འདི་ཏེ་ཕྱི་ཁར་ཕུལ་ཡི་ང་ལས་ག་ར་ཨའི་དུང་དཀར་ཕུལ་ཏེ་མ་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་ཨ་ནི་བཟུམ་སྦེ་འབད་ནི་འདུག། ཏེ་ད་རེས་ནངས་པ་ཏེ་རྒྱ་ལི་འདི་གཙོ་ཆེ། དེ་འབད་ནི་འདི་གིས་ད་ཨ་ནི་བཀྲ་ཤིས་པའི་གི་རྒྱ་ལི་འདི་ཕྱི་ཁར་ར་ཕུལ་དགོ་ཟེར་ང་ཡང་དེ་སྦེ་ར་ཞུ་ཡི་ལགས། ལགས། ལགས། ཅིག་ང་བཅས་ལོ་མཆོད་ནང་ལུ་གཡང་བཀུག་པའི་གི་སྐབས་ལུ་གཡང་རྫས་སྒྲིག་དགོཔ་འདི་ཨིན་མས་པ་སྨོ་ལགས། ད་འདི་ནང་ལུ་ཏེ་ག་ཅི་ག་ཅི་བཀལ་དགོཔ་ཨིན་ན། ཏེ་ལ་ལུ་ཅིག་འབད་བ་ཅིན་ད་དུས་ཅི་བཀལ་མི་གི་ཏེ་འདི་ནང་ལུ་ད་དངུལ་ཚྭ་གི་རིགས་འབད་རུང་གོ་ལ་གི་རིགས་རྒྱན་ཆའི་རིགས་ག་ཅི་ཏེ་རུང་འདི་ཚུ་ག་ཅི་ར་བཀལ་ཏེ་འབད་ས་ཅིག་རུང་ཏེ་དུས་ཅི་ཡར་ཕུལ་ཚར་ཞིནམ་ལས་བསྡུ་བཞག་ད་རུང་སང་ཕོད་འདི་ར་བཀལ་དགོཔ་ཨིན། ཨ་ནི་སྦེ་བཀལ་དགོ་ཟེར་མི་ཅིག་སླབ་འདུག་པ་ལགས། ཏེ་དེ་སྦེ་ཨིན་ན་ག་དེ་སྦེ་ཨིན་ན། མ་པ་ད་རུང་གཡང་རྫས་ཟེར་མི་འདི་ཏེ་གཙོ་བོ་ར་ཁྱིམ་ནང་ལུ་ཏེ་གཡང་བཀུག་ནི་གི་ཏེ་རྟེན་རྫས་ཨིན་མས་པ་ལགས། ཏེ་གཡང་འདི་ནང་ན་བཀུག་དགོ་པ་ཅིན་ནཱ་ལས་ཀྱི་ཆོ་ག་རྐྱངམ་ཅིག་གིས་མི་བཏུབ་པས། ཏེ་ཡར་ལས་མར་གྱི་གཡང་གི་རྫས་འདི་ཚུ་ག་ར་ཚང་དགོ་པས་པ་ལགས། ཏེ་གཡང་གི་རྫས་འདི་ག་ཅི་ཚང་དགོཔ་སྨོ་ཟེར་བ་ཅིན་ཏེ་ད་རེས་ནངས་པ་ད་ཚལ་ལུ་འདི་གནམ་མེད་ས་མེད་གཙོ་བོ་བཏོན་བཀལ་ཏེ་གི་སྦེ་བྱ་ཁེ་སྦེ་ཨ་ནི་སྦེ་ཡར་སོང་མས། མ་པ་དོན་ངོ་མ་འདི་ཁྱིམ་འདི་གི་བང་མཛོད་འདི་ནང་ལུ་རྒྱུ་ནོར་གྱི་གཙོ་བོ་འདི་ག་ཅི་ཡོདཔ་སྨོ། ཨ་ནི་ཏེ་གཡང་རྫས་ཀྱི་ས་གོ་ནང་བཀལ་ཞིནམ་ད་སྦེ་གཡང་འདི་ཨ་ནི་ནང་བཀུག་དགོ་དོ་ཡོདཔ་ཨིན་ལགས། ད་ང་བཅས་ར་གི་ཏེ་གོ་ལ། དེ་ལས་གོ་ལ་ནང་ལས་ཏེ་གོ་ལ་ལེགས་ཤོམ་གོ་ལ་རྙིངམ། དེ་ལས་བཏགས་ནི་གི་རྒྱན་ཆ། དེ་ལས་ང་བཅས་ར་འབྲུ་སྣ། དེ་ལས་ཏི་རུ། དེ་ལས་རིན་པོ་ཆེ་གི་བྱེ་བྲག། ག་ལ་ར་གུ་ར་ང་བཅས་ར་གི་ཁྱིམ་ནང་ང་བཅས་ར་གི་ཏེ་གངས་ཅན་པའི་རྩིས་མི་གི་ནོར་བུའི་གི་བྱེ་བྲག་རྒྱུ་ནོར་གྱི་བྱེ་བྲག་གི་རིགས་ག་ར་ཨ་ནི་གཡང་རྫས་འདི་གུ་བཀལ། མར་ལས་གཡང་གི་ཚིག་འདི་ཚུ་སླབ། དེ་ལས་ཏེ་གཡབ་དར་འདི་ཚུ་གཡབ། ནོར་ལྷ་འདི་ཚུ་སྤྱན་དྲངས། ཡར་ལུ་རྫས་སྦྱོར་འདི་ཚུ་ག་ར་ཚང་སྦེ་འབད་བ་ཅིན་ཏེ་གཡང་འདི་ལེགས་ཤོམ་ར་ཁུག་ཚུགས་པས་ལགས་ཁྱིམ་འདི་ནང་ལུ། ཆོ་ག་རྐྱངམ་ཅིག་གིས་མི་བཏུབ། ལྷ་ཚོགས་བྱོནམ་ཙམ་ཅིག་གིས་མི་བཏུབ། གཡང་གི་རྫས་འདི་ཚངམ་འགྱོ་ཅི་འབད་བ་ཅིན་ཏེ་དེ་ལས་གཡང་འདི་ཁུག་ཚུགས། ཏེ་གཡང་འདི་ཁུག་འགྱོ་ཅི་འབད་བ་ཅིན་ཏེ་གཡང་འདི་དང་པ་ར་གཡང་གི་རྫས་འདི་ནང་ཁུག་དཔ་འགྱོ་ཅི་འབད་བ་ཅིན་དེ་ནང་གི་རྫས་འདི་ཚུ་ག་ར་ཏེ་གཡང་གི་རྟེན་སྦེ་ཁྱིམ་ནང་ལུ་གནམ་མེད་ས་མེད་ཕྱུགཔོ་ཐོན་ནི་མས། ཏེ་ཕྱུགཔོ་ཐོན་ནི་ལུ་མ་དགའ་མི་ག་ཡང་མེད། དེ་ལས་གཉིས་པ་ལུ་ཏེ་རྒྱུ་ནོར་རྐྱངམ་ཅིག་མེན་ལགས། ཏེ་གཡང་འདི་ནང་ལུ་ད་ཚེ་གི་གཡང་ཡོད། ནོར་བུ་གི་གཡང་ཡོད། ང་བཅས་ར་མི་གི་གཡང་ཡོད། དེ་ལས་ཨ་ལུ་གི་གཡང་ཡོད། ཏེ་གཡང་ལེ་ཤ་ཅིག་ན་བཟའ་ནང་བཀུག་དགོ་ལགས། ཨ་ནི་འབད་ནི་དེ་གིས་ང་བཅས་ར་གསུང་བཤད་གནང་མི་ཚུ་གིས་འབད་རུང་རྣམ་སྲས་ཀྱི་གཡང་འགུགས་རྐྱབ་ད་ལུ་བཅོམ་ལྡན་ཕྱག་ན་རྡོ་རྗེ་ཡང་ནཱ་ལས་མར་ཡོད་ལགས། རྫས་ག་ཅི་ག་ཅི་དགོ་ག། ཕྱེ་མར་དགོ་ལོ། མདའ་དར་དགོ་ལོ། རིན་པོ་ཆེ་དགོ་ལོ། ཕྱེ་མར་མདའ་དར་རིན་ཆེན་དང་། བདུད་རྩི་གསེར་སྐྱེམས་སིལ་སྙན་སོགས་ཟེར་མི་གོ་མ་གི་ཚིག་དང་འཁྲིལ་བའི་གི་རྫས་སྦྱོར་ཚུ་ག་ར་ཏེ་གཡང་རྫས་འདི་གདོང་ཁར་བཀྲམ་དགོ་ལགས་ད་རུང་། ལགས། ཨ་ནི་བཟུམ་སྦེ་ཚང་ཚུགས་པ་ཅིན་ཏེ་གཡང་འདི་ཁུག་ནི། ཏེ་དེ་མེན་པའི་གི་ཏེ་ད་ཆོ་ག་རྐྱངམ་ཅིག་གིས་ཏེ་གཡང་འདི་ཁུག་ཚུགས་པ་འདི་ཏེ་ལཱ་ཁག་འོང་ཟེར་ཞུ་ནི། ལགས་སོ། མ་པ་གོ་ལ་འདི་ཨིན་ཅི་མིན་ཅི་གསརཔ་བཀལ་དགོ་ཟེར་མིན་ནུག་སྨོ་ལགས། མེན། ད་གོ་ལ་འདི་ང་བཅས་ར་རང་གི་གཟུགས་ཁར་གྱོན་གྱོནམ་ར་འབད་ས་ཅིག་རུང་རང་གིས་དགའ་མི་གོ་ལ་འདི་བཀལ་དགོ་པས། ལགས་སོ། ཁྱིམ་འདི་ནང་རང་ནང་ཅིག་ཡར་ལས་མར་ཕ་རྒྱུད་བུ་རྒྱུད་སྦེ་ཡར་ལས་མར་གནམ་མེད་ས་མེད་རྩ་ཆེ་དྲགས་ཅིག་སྦེ་འོང་མི་གི་གོ་ལ་ལེགས་ཤོམ་ཅིག་ར་བཀལ་དགོ་པས་ལགས། ལགས་སོ། ཏེ་ད་རེས་ནངས་པ་ལ་ལུ་ཅིག་ནི་ཐུ་བ་ཡང་ཡར་འོང་ཟེར་འདྲོག་སྟེ་གིས་སྦེ་གཡང་རྫས་འདི་གུ་ལུ་ཅ་ལ་ཨ་ནི་མི་རྫུན་པ་ཙང་ཙ་བཀལ་འོང་མས། ཏེ་རྩ་ལས་ར་མི་བཏུབ་ལགས། གཡང་ཁུག་ར་མི་ཚུགས། ད་དེ་སྦེ་ཐུ་བ་ཡར་འོང་མནོ་བ་ཅིན་ཏེ་རང་གིས་ལྟ་རྟོག་ལེགས་ཤོམ་སྦེ་འབད་རུང་ཆོ་ག་གནང་མི་ཚུ་ལུ་ཏེ་རྩིས་ལེགས་ཤོམ་སྦེ་ཕུལ་སྦེ་འབད་ནི་མ་གཏོགས་མ་པ་གཡང་འདི་ངོ་མ་ར་ཁུག་དགོ་འདྲཝ་ཅིག་འབད་བ་ཅིན་ཏེ་གཡང་གི་རྫས་ནང་གི་རྫས་སྦྱོར། རྒྱུ་ནོར་ལོངས་སྤྱོད་ཀྱི་རྫས་སྦྱོར། བཟའ་འཐུང་གི་ལོངས་སྤྱོད་ཀྱི་རྫས་སྦྱོར། ཚ་ཕུད་དུ་ལས་འགོ་བཟུང་སྟེ་ལེགས་ཤོམ་སྦེ་ར་ཚང་དགོ་ཟེར་ཞུ་ནི། ལགས་སོ། ལགས་སོ། ད་ཅི་ང་བཅས་མི་གིས་ད་ལོ་མཆོད་བཏང་ཚར་ག་མ་ཚར་འདི་ཏེ་ཡར་ཁྱིམ་བདག་གུ་ཡང་བརྟག་ཞིབ་འདི་ར་བཏངམ་མས་པ་ལགས། ཏེ་ལོ་རེ་ནང་ཚར་རེ་སོར་ཨིན། ཏེ་གསརཔ་སོར་ད་པ་ཅིན་ད་ལོ་མཆོད་བཏང་ད་མས། མ་པ་ཨ་ནི་བརྟག་ཞིབ་བཀལ་དགོ་པའི་ཁུངས་ཅིག་ག་དེ་སྦེ་ཨིན་ན་ཅིག་གསུང་གནང་ལགས། བརྟག་ཞིབ་བཀལ་ག་མ་བཀལ་བལྟ་མི་འདི་ཏེ་ང་བཅས་ར་མི་རྐྱངམ་ཅིག་མེན་ལགས། ལྷ་དང་འདྲེ་གིས་བལྟ་ཡི། ལགས་སོ། ད་ཨ་ནི་བརྟག་ཞིབ་འདི་གུ་ལུ་ཡར་དར་གྱི་ལྕེ་མགུ་ལས་ཕར་ལུ་ཧོནམ་ཅིག། བར་ན་གུ་ལས་ཕར་ལུ་དམརཔོ་ཅིག། མར་མཇུག་ལས་ཕར་སེརཔོ་ཅིག། དར་གྱི་ལྕེ་གསུམ་ཨ་ནི་སྦེ་བཏགས་བཞགཔ་མས་ལགས། ལགས་སོ། ད་ཨ་ནི་དོན་དག་ག་ཅི་སྨོ་ཟེར་བ་ཅིན་ཨ་ནི་དར་ལྕོག་འདི་ཡར་ཁྱིམ་གྱི་སྒོ་བཀལ་བའི་སྒང་ལས་ཏེ་སྟེང་ལྷ་བར་བཙན་འོག་ཀླུ་ད་ཨ་ནི་ཚུ་ལས་རྒྱལ་ཁ་ཐོབ་སྟེ་གིས་སྦེ་ཁོང་གིས་རང་ལུ་རྩ་དང་སྤུ་ལས་ར་ཏེ་གནོད་མ་ཚུགས་པའི་གི་བརྡ་མཚོན་ཅིག་ཨིན་མས་པ་ལགས། ཁོ་མ་པ་རྒྱལ་མཚན་ཨིན་མས། ཆུ་མི་མཐུན་པའི་ཕྱོགས་ལས་རྒྱལ་བའི་གི་རྒྱལ་མཚན། ལགས་སོ། ད་ཨ་ནི་ཡར་ལས་ཕར་གྱི་ཧོནམ་འདི་སྟེང་ལྷ་ལས་ཏེ་ནམ་མཁའ་ལུ་གནས་པའི་གི་ལྷ་ལས་རྒྱལ་བའི་གི་བརྡ། དེ་ལས་བར་ན་གུ་དམརཔོ་འབད་མི་འདི་བར་བཙན་ལས་རྒྱལ་ཁ་ཐོབ་པའི་གི་བརྡ། ཏེ་མར་འོག་ལས་ཕར་སེརཔོ་འབད་མི་འདི་ད་ས་གཞི་ལུ་གནས་པའི་གི་འོག་ཀླུ་ལས་རྒྱལ་ཁ་ཐོབ་པའི་གི་བརྡ། ཨ་ནི་ཏེ་ད་མདོར་བསྡུ་བ་ཅིན་ལྷ་འདྲེ་མི་གསུམ་ལས་རྒྱལ་ཁ་ཐོབ། ཁང་ཁྱིམ་འདི་གི་འོག་ལུ་ཡོད་པའི་གི་བཟའ་ཚང་ག་ལུ་ཡང་ག་ཅི་གིས་ཡང་གནོད་པ་རྐྱབ་མ་ཚུགས། ལཱ་ཁྱེར་མ་ཚུགསཔ་སྦེ་ཏེ་མི་ཁོང་རྒྱལ་ཁ་ཐོབ་པའི་གི་བརྡ། རྒྱལ་ཁ་དར་ཁྱབ་པའི་གི་བརྡ་མཚོན་ཅིག་ཨིན་ལགས། ལགས། ད་ཨ་ནི་སྨོན་འདེབས་འདི་ཏེ་ཆོས་སྐྱོང་སྲུང་མ་གི་ཆོས་སྲུང་བཏང་མི་གི་མཚམས་ཅིག་ལས་སྦེ་ཏེ་ཚོགས་འགོཔ་ལས་དེ་གི་ཐུགས་སྨོན་ཅིག་ཞུ་སྦེ་མ་པ་མི་མཐུན་པའི་གི་ཕྱོགས་ལས་རྒྱལ་བའི་གི་རྒྱལ་མཚན་ཨིན་ལགས་ཏེ། ལགས། ད་ཨ་ནི་འབདཝ་ད་ལུ་བརྟག་ཞིབ་འདི་ཡར་ཁྱིམ་སྒོ་གུ་བཀལ་ད་ཞིནམ་ལས་ཏེ་ཁྱིམ་འདི་གི་མཐའ་འཁོར་ནང་ཡོད་པའི་གི་ཏེ་ལྷ་ཨིན་རུང་བདུད་ཨིན་རུང་བཙན་ཨིན་རུང་ཀླུ་ཨིན་རུང་ག་གིས་ཡར་འོང་རུང་ཁྱིམ་འདི་ཏེ་ད་ང་བཅས་ལུ་སྦངམ་མིན་ནུག་སྨ་རེ། ང་བཅས་ཀྱིས་ལཱ་མི་ཁྱེར་བས་རུང་ང་བཅས་ལས་རྒྱལ་བའི་གི་རྒྱལ་མཚན་འཕྱར་ད་ནུག་ཟེར་ང་ལས་ཁོང་གིས་ལཱ་མི་ཁྱེར་ཟེར། ཏེ་ང་གིས་བླམ་ཚུ་གིས་ཨ་ནི་སྦེ་གསུང་ནི་འདུག་ལགས། ར་བ་རྐྱབ་དོ་བཟུམ་ཅིག་འོང་ར་བ་རྐྱབ་དོ་བཟུམ་ཅིག་མས་པ། ཏེ་རུང་རྒྱལ་ཁ་ཐོབ་པའི་གི་དེ་བཟུམ་སྦེ་ཆོས་སྲུང་ཚུ་གི་སྐབས་འབད་ས་ཅིག་རུང་ཏེ་ད་བཙན་གྱི་དར་ཨ་ནི་ཚུ་ཡང་འཕྱར་དགོ་ལགས། ལགས། ཨ་ནི་ཚུ་ཡང་ཏེ་ད་བཙན་འདི་ཚུ་ཏེ་ཐུགས་དགྱེས་པའི་གི་རྟེན། དེ་བཟུམ་སྦེ་ལགས། ད་ཨ་ནི་དར་འདི་འཕྱར་བའི་སྒང་ལས་བཙན་འདི་གིས་ཁྱིམ་འདི་སྦངམ་ཨིན་ཟེར། བཙན་འདི་གིས་མ་གཏོགས་ཅིག་གུ་ལུ་གཞན་ག་གིས་ཁྱིམ་འདི་ལུ་ཏེ་དབང་ཚད་མེད་ཟེར། ཏེ་རང་གི་ཁྱིམ་འདི་བཙན་འདི་གི་ལག་པར་རྩིས་སྤྲོད། ཏེ་བཙན་འདི་གིས་སྦངམ་སྦེ་གི་ག་ར་ལས་ཏེ་ད་ལས་བཙན་འདི་གིས་དབང་ཚད་ཐོབ་པའི་གི་བརྡ་མཚོན་ལུ་བཙན་གྱི་དར། ལྷ་དར་དཀར་པོ་སྲིད་ལ་འཕྱར་ལོ་ཟེར་མི་ཚུ་ཏེ་ད་བཙན་གྱི་དེམ་དང་བསྟུན་ཏེ་མི་གི་ཏེ་བཙན་གྱི་དར་རེ་ད་ཨ་ནི་སྦེ་བཀལ་ཡོད་ཟེར་ཡོད་ཟེར་ཞུ་ནི། ལགས། ལགས། ད་མཇུག་ར་ཅིག་ད་ཧེ་མ་འབད་བ་ཅིན་ཏེ་ལོ་མཆོད་བཏང་མི་སྐབས་ལུ་ཏེ་སྤྲོ་བ་འདི་ར་ད་བཞེས་སྒོ་འདི་ཨིན་ཟེར། ཏེ་ཤ་འདི་ཚུ་གནམ་མེད་ས་མེད་ལོངས་སྤྱོད་ཨ་ནི་སྦེ་བཏང་མི་མས། ཨིན་རུང་ཡང་ད་ནཱ་བླམ་ཕར་སྤ་རོ་གི་གནས་བརྟན་སྦེ་བྱོན་འབད་ཞིནམ་ལས་སྤ་རོ་རྫོང་ཁག་འདི་ནང་ལུ་ཏེ་ད་དཀར་ཟས་མང་སུ་ཅིག་ལོངས་སྤྱོད་དགོ་པའི་གི་ཏེ་ཆོས་བཤད་དང་ལས་རིམ་འདི་ཚུ་ཁག་ལེ་ཤ་ཅིག་ར་ཏེ་དེ་སྦེ་འགོ་འདྲེན་མཛད་གནང་སྦེ། ད་ང་བཅས་ཀྱི་ལོ་རྒྱུས་གོ་ད་སྤ་རོ་ལུ་ད་ཆོ་ག་བཏངམ་ད་མང་ཤོས་ཅིག་ཏེ་ད་བྱ་རྒྱུད་ལུ་འགྱུར་འགྱུརཝ་ཨིན་མི་གི་ལོ་རྒྱུས་གོ་ཡི་ལགས། ཨ་ནི་འདི་ཚུ་ག་དེ་སྦེ་མཛད་ཚུགསཔ་ཅིག་ག་ལགས་ཅིག། ཆོ་ག་བཏང་མི་གི་ལུགས་སྲོལ་འདི་ཏེ་རུང་གསང་སྔགས་ཀྱི་བསྟན་པ་དར་ཏེ་གི་སྦེ་འགོ་བཙུགས་བཙུགསཔ་ཨིན་མས། ལགས། ཏེ་གསང་སྔགས་ཀྱི་བསྟན་པ་འདི་ནང་ལུ་ང་བཅས་ར་ཨ་ནི་གསང་སྔགས་ཀྱི་སྒྲུབ་པ་འདི་ཚུ་སྒྲུབ་པའི་གི་སྐབས་ལུ་ཏེ་ཐབས་དང་ཤེས་རབ་ཟེར། ཏེ་དོན་གྱི་ན་བཟའ་ནང་ལུ་ཐབས་དང་ཤེས་རབ། ཕྱི་ཁ་ལུ་ཐབས་དང་ཤེས་རབ་ཀྱི་རྫས་འདི་ཏེ་ཤ་དང་ཆང་གཉིས་འདི་དགོཔ་ཡོད་པ་ལགས། ལགས། ཤ་ཆང་གཏོར་མ་མེད་པ་ནི། ལས་རྣམས་ཐམས་ཅད་འགྲུབ་མི་འགྱུར་ཟེར། ཨ་ནི་བཟུམ་མའི་གི་ཚིག་ལེ་ཤ་ཡོད། ཏེ་བླམ་གྲུབ་ཐོབ་ཚུ་གིས་འབད་ས་ཅིག་རུང་ཏེ་ཤ་ཅིག་བཞེས་ཆང་ཅིག་བཞེས་དེ་གིས་སྦེ་ཏེ་ཟག་པ་མེད་པའི་གི་བདེ་ཆེན་བསྐྱེད་དེ་གི་སྦེ་བཞུགས་པའི་གི་དེ་མི་ཨ་ནི་བཟུམ་སྦེ་ར་གསང་སྔགས་ཀྱི་དཀྱིལ་འཁོར་ཚུ་སྒྲུབ་པའི་གི་སྐབས་ནང་ལུ་ལྷག་པར་དུ་ཏེ་དགྱེས་རྡོར་ཡར་ལས་མར་གྱི་གསང་སྔགས་ཀྱི་རྒྱུད་སྡེ་གོངམ་ཚུ་གི་སྐབས་འདི་ཏེ་ཤ་དང་ཆང་འདི་ཨིན་ཅི་མིན་ཅི་དགོ་པ་ལགས། གསང་སྔགས་ཀྱི་སྐབས་ནང་། ཏེ་དེ་འབདཝ་ད་ལུ་དགོཔ་ཟེརཝ་ད་ལུ་ཏེ་གནམ་མེད་ས་མེད་ཏེ་ཧོན་ཧོན་གྱིས་བརྗེ་སྟེ་གི་སྦེ་ལྟག་སྐམ་ལྟག་སྐམ་སྦེ་དགོ་པས། ཆང་འཇའ་ཟེ་འཇའ་ཟེ་སྦེ་དགོ་པས། ཏེ་དཔེ་ཆ་ག་ཅི་ནང་ཚུད་དེ་མེད་པ་ལགས། ཕུད་ཅིག་དགོ་པས་ལགས་དེ་ནང་ལུ། ཤ་འབད་ས་ཅིག་རུང་ཏེ་ད་ཕར་མདོ་སྡེ་ལང་ཀར་གཤེགས་པའི་གི་མདོ་ཚུ་ནང་གསུངས་ཏེ་འདུག་ཏེ་ལགས། བསད་པའི་གི་ཤ་མི་བཏུབ་པས་ལགས། སེམས་ཅན་རང་བཞིན་གྱིས་ཤི་བའི་གི་ཤ། ཕུད་མ་ཉམས་པའི་གི་ཤ་ཟེརཝ་མ་གཏོགས་དེ་ནང་ལུ་ཏེ་ཤ་གནམ་མེད་ས་མེད་ཤ་དགོ་པས་ཏེ་དཔེ་ཆ་ནང་ཚུད་དེ་ར་མིན་འདུག། ཆང་འབད་ས་ཅིག་རུང་ཏེ་ང་བཅས་ཆང་ལེན་ནི་འདི་ར་གྱལ་ཁ་ལུ་ཏེ་ཕོརཔ་གིས་འཇལ་ལེན་ནི་ར་མེད། ཏེ་ཨ་ནཱ་ཏེ་ལག་པའི་གི་སྲིན་ལག་གིས་ལེན། ཏེ་ཆང་གི་བྲོ་རོ་ཙམ་ཅིག་ཏེ་ལགས་ནང་ལུ་བསྐྱལ་ནི་ཅིག། ཨ་ནི་མེན་འདི་གིས་ཆང་འབད་རུང་ཕུད་ཅིག་ཤ་འབད་རུང་སེམས་ཅན་རང་བཞིན་གྱིས་ཤི་བའི་གི་ཤ་སྐམ་བཞག་སྦེ་འབད་ཞིན་ན་ཆོ་ག་བཏངམ་ད་ཏེ་རཏྣ་ཆུང་ཀུ་ཅིག་སྟོང་མི་གུ་ཆུང་ཀུ་ཅིག་ཚོགས་ནང་ལུ་ཕར་ཆུང་ཀུ་རེ་བཙུགས་ཏེ་སྦེ་ཏེ་སེམས་ཅན་རང་བཞིན་གྱིས་ཤི་ནི་ཡོད་པ་ཏེ་སྨོ་ཤིག་ལགས། ང་བཅས་ར་ལ་ལུ་ཅིག་འབུཔ་རིལ་ཏེ་གིས་སྦེ་མ་བསད་པར་རང་ཨ་ནི་སྦེ་ཤི་ནི་ཡོད། ཨ་ནི་ཚུ་གི་ཤ་མཁོ་སྒྲུབ་འབད་དགོ་ཟེར་གསུངས་ཏེ་ཡོད་པས་ལགས། ལགས། ད་ཨ་ནི་འདི་ང་བཅས་ར་མི་གིས་ཏེ་ནཱ་དེ་སྦེ་བརྟག་ཞིབ་དཔྱད་བལྟཝ་ད་ལུ་ཧེ་མ་ང་བཅས་ཀྱི་གསང་སྔགས་ཀྱི་ཆོས་འདི་མ་དར་བའི་ཧེ་མ་བོན་ཆོས་འདི་དར། བོན་ཆོས་ཟེར་མི་འདི་ཏེ་འཇིག་རྟེན་ལས་འདས་པའི་གི་ལྷ་མེན་མས། ཏེ་ལྷ་ཚུ་ར་ནཱ་ཕར་ཚུར་ལས་ཕར་ཏེ་ཡར་གྱི་སྒང་གུ་ལས་ཞུ། མར་གྱི་ལུངམ་ནང་ལས་ཞུ། ཕར་གྱི་བྱག་ཕུག་ནང་ལས་ཞུ། ཚུར་གྱི་ཤིང་ཚང་ནང་ལས་ཞུ་ཞུ་བའི་གི་ལྷ་ཙང་ཙང་མས། ཡུལ་ལྷ་འདི་ཚུ། ཡུལ་ལྷ་འདི་ཚུ་མས་པ། ཏེ་ཁོང་ལུ་དགོཔ་འདི་ག་ར་ཨ་ནི་ཤ་དང་ཁྲག་འདི་སྦེ་ཏེ་འདི་ཚུ་ལྷ་ཡང་ཨིན་མས་འདྲེ་ཡང་ཨིན་མས་ཏེ་ལགས། ཏེ་ལྷ་དང་འདྲེ་གཅིག་ཁར་ཨིན་མས་ཁོང་། འབད་ཞིནམ་ལས་ད་ཨ་ནཱ་ཁོང་གི་དོན་དག་ལུ་ཏེ་ལུག་བཏང་མི་ལོ་བྱ་བཏང་མི་ལོ་གཡག་བཏང་མི་ལོ་ཟེར་བཏང་ནི་ལེ་ཤ་ཨ་ནི་བོན་པོའི་གི་ཆོས་འདི་གིས་བཟོ་བཞག། ལགས། དེ་ལས་གཡག་ཡང་བཏང་དེ་ཚུ་ལང་ཤོར་བཏང་། ལགས། དེ་ལས་ཡང་བཏངམ་ད་ལུ་ཏེ་ཁོང་ཡང་ལས་ནུས་པ་ཅིག་ཨིན་འདི་གིས་གཡུས་འདི་ནང་ལུ་ཕན་ཐོགས་བཟུམ་ཅིག་འབད། ཏེ་དོན་ངོ་མ་ལུ་ཏེ་ག་ཅི་ཕན་ནི་ཏེ་ལགས། ཏེ་གནམ་མེད་ས་མེད་ཀྱི་ཏེ་སེམས་ཅན་སྲོག་གཅོད་བྱེད་པའི་གི་རྣམ་སྨིན་འདི་གིས་གཡུས་འདི་ནང་ལུ་ཏེ་ཕན་ཐོགས་བཟུམ་ཅིག་འབད་གནོད་ནི་འདི་ར་རྒྱ་ཆེ་བ་ཏེ་ལགས། ང་བཅས་ར་མ་ཚོརཝ་མས། ད་ཨ་ནི་བོན་པོའི་གི་ཆོས་ཨ་ནི་བཟུམ་སྦེ་དམར་མཆོད་བཏང་དགོ་མི་འདི་དང་ཚུར་གསང་སྔགས་ཀྱི་ཆོས་སྒྲུབ་པའི་གི་སྐབས་ནང་ལུ་ཤ་དང་ཆང་ཅིག་དགོ་ཟེར་མི་འདི་གཉིསཔོ་འདི་ཏེ་གོ་བ་གཅིག་ཁར་ལས་མ་ཤོང་། དེ་ལས་ཆོ་ག་བཏང་མི་སྐབས་ནང་ལས་ཏེ་ཡར་ལུ་སྦོམ་སྦེ་བཀལ་མར་ལས་ཏེ་མི་གིས་ཟ་སྦེ་སྦེ་ཏེ་ཨ་ནི་བཟུམ་སྦེ་བོན་ཆོས་དང་ལ་སོགས་རྐྱབ་སྟེ་འགྱོ་འགྱོ་བའི་གི་ཏེ་ང་བཅས་ར་ཤུལ་ངན་པ་ཅིག་ཨིན་པས་ཟེར་ཞུ་ནི། ཏེ་དེ་འབད་ནི་འདི་གིས་ཏེ་ཆོ་ག་བཏང་མི་གི་སྐབས་ནང་གི་ཤ་འདི་ཏེ་རྩ་དང་སྤུ་ལས་ར་མ་བཏུབ་པས། ད་ཤ་མ་པ་སྤུ་ལས་ར་མ་བཏུབ་པས་ན་ཟེར་བ་ཅིན་ད་ལྟོ་ཞུ་དོ་བཟུམ་འབད་རུང་སེམས་ཅན་རང་བཞིན་གྱིས་ཤི་ཤི་བའི་གི་ཤ་ཕུད་མ་འཐོར་བ་ཕུད་མ་ཉམས་པའི་གི་ཤ་ཨ་ནི་ཡར་བཀལ་ད་པ་ཅིན་ཏེ་དེ་མ་དངོས་གྲུབ་སྒྲུབ་པའི་གི་རྫས་ཨིན་ལགས། ལགས། ད་ཨ་ནི་འབདཝ་ད་ཏེ་སྐྱབས་རྗེ་རིན་པོ་ཆེ་གིས་ཨ་ནི་མཁྱེནམ་ལས་བརྟེན་ཏེ་གིས་སྦེ་ད་ཨ་ནི་ལག་ལེན་འདི་གནམ་མེད་ས་མེད་འཛོལ་ཏེ་ཏེ་ཆོས་ཀྱི་ཁ་ཐུག་ལས་ར་བསལ་དགོ་པས་ཟེར་མཁྱེན་ཏེ་གིས་སྦེ་དབྱེ་བ་ལེགས་ཤོམ་སྦེ་ཕྱེ་སྟེ་ད་ཨ་ནི་ཆོ་ག་ག་ཅི་ར་བཏང་སྟེ་འབད་རུང་ཤ་འདི་ལག་ལེན་མ་འཐབ། ཆོ་ག་གི་ལྷ་ཚོགས་ཟེར་མི་འདི་ད་ཅི་ཞུ་དོ་བཟུམ་སྦེ་ཨ་ནི་བྱང་ཆུབ་སེམས་དཔའ་ཨིན་ལགས་གཙོ་བོ་ར། ལགས། བླམ་ཨིན་རུང་ཡི་དམ་ཨིན་རུང་མཁའ་འགྲོ་ཨིན་རུང་ཆོས་སྐྱོང་ཨིན་རུང་ད་ཨ་མ་ལས་ཕར་གྱི་ཕྱག་ཞུ་མི་ཚུ་མ་གཏོགས་ཅིག་སྦེ་གི་ཡར་གྱི་གཙོ་བོ་འདི་ག་ར་རུང་བྱང་ཆུབ་སེམས་དཔའ་ཙང་ཙ་ར་ཨིན་ལགས། ཏེ་བྱང་ཆུབ་སེམས་དཔའ་ཚུ་ལུ་སེམས་ཅན་ལུ་ཕན་བཏགས་པ་ཅིན་བྱང་ཆུབ་སེམས་དཔའ་ཚུ་ཐུགས་དགྱེས་ནི་མ་གཏོགས་སེམས་ཅན་བསད་ནི་འདི་ཕར་བཞག། སེམས་ཅན་ལུ་གནོད་པ་ཆུང་ཀུ་ཅིག་བཀལ་ཏེ་ར་ཨིན་རུང་ཆོ་ག་འདི་བཏངམ་འདྲཝ་ཅིག་འབད་བ་ཅིན་ཁོང་ག་ཏེ་ཐུགས་དམ་བསྐང་ཚུགས་ནི་ཏེ་ལགས། ཏེ་སེམས་ཅན་བྱང་ཆུབ་སེམས་དཔའི་གི་སྐུ་མདུན་ལས་ལུ་སེམས་ཅན་ལུ་ཕན་བཏགས་དགོ་ས་སེམས་ཅན་སྲོག་གཅོད་བྱེད་པའི་གི་ཤ་སྐུ་མདུན་ལས་བཀལ་སྦེ་ཆོ་ག་བཏང་པ་ཅིན་ཏེ་བྱང་ཆུབ་སེམས་དཔའ་ལུ་ཚོད་བཏོགཔ་མེན་ན་ལགས། ང་བཅས་ཀྱིས་བྱང་ཆུབ་སེམས་དཔའ་བརྙས་བཅོས་འབདཝ་མེན་ན་ལགས། ཏེ་ཕན་ནི་བཟུམ་ཅིག་འདུག་ག་ཏེ་ལགས། དཔེར་ན་ནཱ་དཔལ་སྒྲོན་ཁྱོད་ར་ལུ་ཕངས་ཤོས་ཕངས་ཤོས་འདི་ཁྱོད་རའི་གི་ཨ་ལུ་ཨིན། ཁྱོད་ཀྱིས་ཨ་ལུ་བསད་སྦེ་སྦེ་ཁྱོད་གདོང་ཁ་ལས་བཀལ་སྦེ་སྦེ་ནཱ་ལས་ལུ་ཡ་ད་འདི་ལེ་ཤ་སླབ་པ་ཅིན་ཏེ་ཁྱོད་མནོ་བསམ་ག་ཅི་བཏང་དགོ་ཏེ་ལགས། དཔེ་ཨ་ནི་དང་ཅོག་ར་འཐདཔ་ཏེ་ལགས། ཨ་ནི་འབད་ནི་འདི་གིས་ཨ་ནི་ཚུ་ལུ་གཞི་བཞག་སྟེ་གིས་སྦེ་ད་ཚུན་ཚོད་ནང་འཁོད་ལུ་ཆོ་ག་བཏང་སྟེ་གིས་སྦེ་ཆོ་ག་མ་དགོ་རིམ་གྲོ་འབད་དེ་གིས་སྦེ་ཕན་མ་ཐོགས་མི་འདི་ཨ་ནི་བཟུམ་མའི་གི་བོན་ཆོས་དང་ལ་སོགས་རྐྱབ་པའི་གི་ལག་ལེན་ཨིན་མས་མི་བཏུབ་པས་ཟེར། ཏེ་སྐྱབས་རྗེ་རིན་པོ་ཆེ་གིས་ཏེ་དགོངས་པ་དེ་བཞེས་ཏེ་གིས་སྦེ་ཏེ་ཆབ་ཤོག་གནང་། ཏེ་རང་ཡང་ཏེ་ད་སྐྱབས་རྗེ་རིན་པོ་ཆེ་གི་བཀའ་ཅིག་སྒྲུབ་མི་འབད་བ་ལས་བརྟེན་རང་གིས་གོ་བ་བརྡ་སྤྲོད་ཅིག་འབད་འབད་བ་ཅིན་ཧ་གོ་ནི་ཅིག་འོང་ཟེར་མནོ། ཁ་ལས་སྦེ་བཤད་སླབ། ཏེ་ཨ་ནི་སྦེ་ཡི་གུ་བཀའ་ཤོག་སྦེ་བཏང་སྦེ་སྦེ་མ་པ་ང་རའི་ཁ་ཐུག་ལས་ཏེ་ཅི་དྲག་གང་དྲག་སྦེ་ད་ང་ར་ལུ་ང་རའི་གི་རང་དོན་རྒྱབ་ཁར་བཞག་སྟེ་གཙོ་བོ་ར་མི་སེར་གྱིས་ཧ་མ་གོ་བར་འོང་། ཧ་མ་གོཝ་འདྲཝ་ཅིག་འབད་བ་ཅིན་གོ་བ་བརྡ་སྤྲོད་ཅིག་སྤྲོད་དགོ་པས། ཏེ་རོགས་ཧ་གོ་བཞིན་དུ་ཤེས་ཅི་མཐོང་ཅི་ཏེ་ད་རང་གིས་རང་ལུ་སྡིག་པ་བསགས་ཡར་སོང་སྟེ་གང་ལྟར་གྱི་སོ་ཐར་ཧ་མནོ་སྦེ་སྦེ་མནོ་བསམ་འདི་དེ་སྦེ་བཏང་སྟེ་རྩ་འདི་འགེངས་ཡི་ལགས། ཏེ་བཀའ་ཤོག་བཏང་། དེ་ལས་ཁ་ལས་སྦེ་བཤད་སླབ་སྦེ་སྦེ་འབད་དོ། ཏེ་ཨིན་རུང་ད་གནས་ཚུལ་ཚུ་གོ་ད་འདི་མ་པ་ལ་ལུ་གིས་ཡར་མཆོད་བཤམ་ནང་འདི་བླམ་ཆོསཔ་ཚུ་ཤ་མ་བཞེས་པས་མས། ཏེ་མར་ཁོང་ར་ཐབ་ཚང་ནང་ལས་མར་འདི་ཤ་བཀག་དགོ་པའི་ལོངས་སྤྱོད། ཏེ་དེ་ཚུ་ཏེ་ད་རྩ་དང་སྤུ་ལས་ར་མི་བཏུབ་པས། ཏེ་མི་བཏུབ་ཟེར་ཞིནམ་ལས་ཏེ་ཡང་ན་ཆོ་ག་འདི་ར་བཞག་དྲག་པས་ཏེ་ལགས། དེ་བཟུམ་མའི་གི་སྡིག་པ་བསགས་པ་འདི་དེ་བཟུམ་མའི་གི་ཆོས་སྐྱོང་ལུ་ཏེ་ལྷ་དང་བླ་མ་ཆོས་སྐྱོང་ལུ་བརྙས་བཅོས་འབད་ཚུལ་བལྟ་བ་འདི་ཏེ་དེ་བ་འདི་ཆོ་ག་མ་བཏང་མི་འདི་ཕན་ཡོན་ཆེ་ཏེ་ལགས། ཨ་ནི་འབད་ནི་འདི་གིས་མཆོད་བཤམ་ནང་མ་བཏང་མར་ཐབ་ཚང་དང་ག་གི་ཁུག་ནང་ལས་སྦེ་བཏང་སྦེ་སྦེ་ཨ་ནི་བཟུམ་སྦེ་ཏེ་དེ་བ་འདི་མཐའ་བསྡུཝ་ཅིག་མིན་འདུག་ཏེ་ལགས། དེ་ལས་ལ་ལུ་ཅིག་གིས་ཏེ་ང་བཅས་ཁ་དྲག་དབང་ཆ་གུ་བཀལ་ང་བཅས་ཏེ་དབང་ཚད་ཡོད། ང་བཅས་ཏཱ་བླ་མ་གི་འགོ་དཔོན་ཨིན། ང་བཅས་ལུ་ཏེ་ག་གིས་སླབ་མི་ཆོག་ཟེར། ད་དེ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཕར་ལུ་ཕན་པའི་གི་སྨན་སྦེ་ཆོས་སྦེ་བཤད་ཤེསཔ་བཟུམ་ཅིག་སྦེ་མེན་པར་ཁྲིམས་སྦེ་བཀལ་ད་པའི་གི་དོན་བཟུམ་སྦེ། ཏེ་ད་བླམ་གནས་བརྟན་གྱི་བཀའ་ཤོག་ལུ་ང་བཅས་ཉན་དགོ་མི། སྐྱབས་རྗེ་གི་བཀའ་ཤོག་ལུ་ང་བཅས་ཆ་བཞག་དགོ་མི། ང་བཅས་ཏཱ་བླ་མ་གི་ཁོངས་མི་ང་བཅས་ག་ར་གི་ཏཱ་ལའི་ཨིན་ཟེར། ཏེ་ཨ་ནི་རང་གིས་རང་དོ་ས་བཙུགསཔ་ཨིནམ་རང་གིས་མི་ཤེས་པས་ལགས། ཨ་ནི་མི་ང་གིས་འབག་སྟེ་དེ་ལས་ཏེ་ག་ཅི་སྦེ་བཏང་མ་ཆོག་མ་བཏང་བཏང་། ག་གིས་སླབ་སྨོ། ཏེ་བཏང་མ་ཤོག་ཟེར། ཏེ་ཨ་ནི་བཟུམ་སྦེ་འབད་དེ་གིས་སྦེ་ཨ་ནི་སྦེ་འགྱོ་དེས་ལགས། ད་དུས་ཚོད་འདི་ཏེ་ག་དགོཔ་མེད་སྨོ། མ་པ་ལས་མི་བཏུབ་པས་སྨོ་ལགས། འོང་ལགས། ཏེ་རོགས་སྐལ་བ་དང་བསོད་ནམས་ཡོད་མི་གིས་ཏེ་ད་མཆོག་གི་དངོས་གྲུབ་འདི་ཞུ་ད་ར་སྡོད་འོང་ནུག་མ་པ། ཏེ་ཅི་དྲག་གང་དྲག་སྦེ་ཐབས་ཤེས་སྣ་ཚོགས་ཀྱི་སྒོ་ལས་ཏེ་བཤལ་ཏེ་མི་བཏུབ་ཟེར་ར། ད་རུང་གཉིས་ནས་ཏེ་ཆ་བརྒྱད་ཀྱིས་དགུ་དགུ་སྦེ་གསུམ་མས། ཏེ་ཆོ་ག་བཏང་མི་ཆོ་ག་ཉིནམ་གཉིས་འབད་མི་ཅིག་ཆོ་ག་ཉིནམ་གཅིག་འབད་མི་ཅིག་ཏེ་ད་མཆོད་བཤམ་ནང་ཡང་མ་བཏང་། ཏེ་ད་ར་བསྐྱལ་ར་བསྐྱལ་དགོ་ལུ་ད་ཅི་ཞུ་དོ་བཟུམ་སྦེ་ཕུད་རེ་བསྐྱལ། རང་ཡང་མ་ཟ་མཆོད་བཤམ་ནང་ཡང་མ་བཏང་མ་སྦེ་རྣམ་དག་ཏོག་ཏོ་སྦེ་གཙང་ཏོག་ཏོ་སྦེ་ག་ཅི་སྦེ་བཏང་མི་ཚུགས་ནི་ཏེ་ལགས། དེ་བ་ཕན་ཡོན་ཆེཝ་ཅིག་མེད་ནི་མས། རོགས་གཉིས་ནས་གསུམ་མས་སྨོ་ཤིག་ལགས། ད་ཨ་ནི་བཟུམ་སྦེ་གཟིགས་ཚུགས་པ་ཅིན་ཏེ་ག་ལུ་ཡང་མི་ཕན། རང་རང་སོ་སོ་ལུ་ར་ཕན་འོང་ཟེར་ཞུ་ནི་སྦེ། ལགས་སོ་བཀའ་དྲིན་ཆེ་ལགས། ད་ད་རེས་ཀྱི་ཏེ་དོན་ཚན་འདི་འབད་བ་ཅིན་ཏེ་ང་བཅས་ར་གི་གཡུས་ཁ་ལས་ཕར་ཏེ་བཏང་སྲོལ་ཡོད་པའི་གི་ལོ་མཆོད་ཀྱི་སྐོར་ལས་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ད་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ད་ལམ་ལུགས་སྲོལ་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ལགས། ཏེ་འདི་ཚུ་ཡང་ང་བཅས་ཀྱིས་ད་ཤུལ་མ་གི་བདུན་ཕྲག་ནང་ལས་ཕར་ཏེ་སྤ་རོ་ལམ་ནས་ཏེ་ད་ཕྱི་ཁ་སྦེ་ཏེ་ས་བླང་རྟེན་འབྲེལ་གྱི་སྐོར་ལས་དེ་བཟུམ་སྦེ་ར་ཏེ་ང་བཅས་ལྷ་གསོལ་བོན་གསོལ་རྐྱབ་ད་དཔའ་བོ་རྣལ་འབྱོར་གསོལ་དགོ་པའི་གི་སྐོར་ལས་དེ་བཟུམ་སྦེ་ད་རུང་ལམ་སྲོལ་མ་འདྲཝ་ལེ་ཤ་ཅིག་ར་འདུག་ལགས། ད་ཨ་ནི་འདི་ཚུ་གི་སྐོར་ལས་སྦེ་ཏེ་ཁུངས་དང་ཏེ་རྒྱུ་མཚན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་བཏུབ་མ་བཏུབ་ག་དེ་སྦེ་ར་ཡོདཔ་ཨིན་ན་འདི་ཚུ་གི་སྐོར་ལས་ང་བཅས་ལས་རིམ་ཏེ་འཕྲལ་འཕྲལ་སྦེ་ར་རྒྱང་བསྒྲགས་ཞུ་འོང་། ད་ད་རེས་ང་བཅས་ཀྱི་ལས་རིམ་ནང་ལུ་ཏེ་སྤ་རོ་ལམ་ནས་ཏེ་དེ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ།